སྐུ་གཟུགས་བཟང་པོ། རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་མི་ངོམ་དང་གཅིག་ཁར་ལུ་ཏེ་དངོས་མཐོང་དྲི་ལན་ལས་རིམ་ཕུལཝ་དང་གཅིག་ཁར་ལུ་ཏེ་ལས་རིམ་ཕུལ་མི་ཚེ་དབང་ང་དང་ཏེ་ངེའི་ཆ་རོགས་ཚུ་གི་ཁ་ཐུག་ལས་སྦེ་དང་པ་ར་ཏེ་རྒྱང་མཐོང་གཟིགས་མི་ཡོངས་ལུ་ཏེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ་ལགས། ད་ང་བཅས་ཀྱིས་ད་བདུན་ཕྲག་ཧེ་མ་གི་ནང་ལུ་ད་ལམ་མི་ངོམ་10་ཐམ་དང་གཅིག་ཁར་ལུ་ཏེ་ང་བཅས་ཀྱིས་དྲི་ལན་འདི་ཚུ་ཕུལ། ཏེ་ད་ལས་ཕར་འབད་རུང་ང་བཅས་ཀྱིས་འཕྲོ་མཐུད་དེ་ར་དེ་སྦེ་ར་ཕུལ་ནི་ཨིན་ཟེར་ཞུ་ནི། ད་ང་བཅས་ཀྱིས་ཏེ་ལས་རིམ་འདི་ཚུ་དེ་སྦེ་ཕུལ་དགོ་མི་འདི་ད་དམིགས་ཡུལ་ང་བཅས་ཀྱི་ཁ་ཐུག་ལས་ལོག་ཅི་ལོག་ཅི་ར་ཞུ་དོ་ལགས། ད་དང་པ་ར་ཏེ་རང་སོའི་གཡུས་སྒོ་ནང་ལས་ཀྱི་ཏེ་མི་ག་ཨིན་ན་དེ་ལེགས་ཤོམ་སྦེ་ཏེ་ངོ་མཁྱེན་ནི་དང་དེ་རྐྱངམ་ཅིག་གིས་མི་དོ། ང་བཅས་ར་མི་སེར་ཚུ་གི་ཁ་ཐུག་ལས་ཏེ་ང་བཅས་ར་གི་ད་རེས་གདམ་ངོ་སྦེ་ཐོན་མི་ཏེ་ག་ར་ཨིན་དེ་འབད་ཟེར་རུང་དེ་གི་ལྕོགས་གྲུབ་ཧ་གོ་ནི། མི་དེ་གི་ཏེ་བསམ་སྤྱོད་འདི་ཚུ་ལེགས་ཤོམ་སྦེ་ཧ་གོ་ནི། ཏེ་ང་བཅས་ར་གདམ་ངོ་ཚུ་གིས་ཏེ་ཁོང་ར་གིས་ཏེ་ང་བཅས་ར་ལུ་ཕན་ཐོགས་ག་མི་ཐོགས་ག་འདི་བལྟ་ནི་གི་དོན་ལུ་ཏེ་ང་བཅས་ཀྱིས་ལས་རིམ་འདི་ཚུ་དེ་སྦེ་ཕུལ་དོ་ཟེར་ཞུ་ནི། ད་ལས་རིམ་འདི་ལས་བརྟེན་ཏེ་གིས་སྦེ་དང་པ་རང་གི་གཡུས་སྒོ་ནང་ཨིན་མས། དེ་ལས་ཏེ་རང་གི་རྒེད་འོག་ནང་ཏེ་འདི་ནང་དོ་ཉིད་ལས་ང་བཅས་ར་ཏེ་རྒེད་འོག་གཞན་ཁ་གི་ཏེ་རྫོང་ཁག་ཅིག་ནང་ལས་རྒེད་འོག་མང་ཧེང་སུབ་ཅིག་འདི་ཚུ་གིས་ཏེ་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཏེ་རང་གི་རྫོང་ཁག་ནང་ལས་ཐོན་མི་གི་ཏེ་གདམ་ངོ་འདི་ཚུ་ག་བཟུམ་ཡོད་ག་འདི་ཚུ་ལེགས་ཤོམ་སྦེ་ཏེ་མཁྱེན་ཚུགས་ནི་གི་དོན་ལུ་སྦེ་ཏེ་དམིགས་གཏད་འདི་བསྐྱེད་དེ་གིས་སྦེ་ཏེ་ལས་རིམ་འདི་དེ་སྦེ་ཕུལ་དོ་ཟེར་ཞུ་ནི། ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ད་ལྟོ་ཏེ་ང་བཅས་དྲི་ལན་གྱི་ལས་རིམ་ནང་ལུ་དུས་ཚོད་བཏོན་ཏེ་སྦེ་བྱོན་གནང་མི་འགྱུར་མེད་བསྟན་འཛིན་ལགས། ཏེ་ཁོ་ར་གཡུས་འདི་འབད་བ་ཅིན་ཏེ་ད་སྐུར་སྟོད་ལས་ཨིན་མས་ཟེར་ཞུ་ནི། ཏེ་རྫོང་ཁག་འདི་ལྷུན་རྩེ་རྫོང་ཁག་ལགས། ཏེ་རྒེད་འོག་འདི་འབད་བ་ཅིན་སྐུར་སྟོད་རྒེད་འོག་ལས་ཨིན་པས་ཟེར་ཞུ་ནི། ད་ད་རེས་ཏེ་འགྱུར་མེད་བསྟན་འཛིན་ཁོ་རའི་ཁ་ཐུག་ལས་ཏེ་ང་བཅས་རྒྱང་བསྒྲགས་ཞུ་འབདཝ་བཞིན་དུ་སྦེ་ཏེ་དུས་ཚོད་བཏོན་བྱོན་གནང་མི་འདི་ལུ་ག་ཅི་ཏེ་ཅིག་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་རའི་ཁ་ཐུག་ལས་ཏེ་ངོ་སྤྲོད་ར་ཟེར་རུང་ཏེ་ནཱ་གི་མཚན་ཅིག་དང་རྫོང་ཁག་དང་དེ་ལས་རྒེད་འོག་ཅིག་ཞུ་ཡི། ད་གཞན་མི་ཏེ་ངོ་སྤྲོད་ག་ཅི་ར་གནང་ནི་རུང་ནཱ་གི་ཁ་ཐུག་ལས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི། དང་པ་ར་རྒྱང་བསྒྲགས་ལུ་ཏེ་ང་ར་གི་སྐོར་ལས་ཏེ་ངོ་སྤྲོད་ཕུལ་ནི་གི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ། ཏེ་ངེ་གི་མིང་འདི་ཏེ་འགྱུར་མེད་བསྟན་འཛིན་ཨིན། གཡུས་འབད་བ་ཅིན་སྐུར་སྟོད་ལྕགས་རྫོང་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་ཧེ་མ་དཔེ་ཆ་ལྷབ་ས་འདི་ཏེ་དང་པ་ར་སློབ་རིམ་སྐུར་སྟོད་དུང་དཀར་གྱི་སློབ་གྲྭ་ཆུང་བ་ནང་ལས་སྦེ་མར་རྫོང་དཔོན་གླིང་སློབ་གྲྭ་ཆུང་བ། དེ་ལས་སྟག་མ་ཆུ་སློབ་གྲྭ་ཆེ་བ། དེ་ལས་རྒྱལ་པོ་ཤིང་སློབ་གྲྭ་ཆེ་བ། ཏེ་ཤེས་རབ་རྩེ་མཐོ་རིམ་སློབ་གྲྭ་ཆེ་བ་ནང་ལུ་སྦེ་ཏེ་དཔལ་འབྱོར་གྱི་ཆོས་ཚན་ནང་ལུ་མཐར་འཁྱོལ་ཡི་ཟེར་ཞུ་ནི་སྦེ་ཨིན། དེ་གི་ཤུལ་ལས་ཏེ་གཞུང་གི་ཆོས་རྒྱུགས་རྐྱབ་ཞིནམ་ལས་དེ་ལས་གྲུབ་འབྲས་ལེགས་ཤོམ་ཐོན། དེ་ལས་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་ཏེ་ཡོངས་གྲགས་ལུ་RIM་ཟེར་སླབ་ཨིན་པས། དེ་ནང་ལུ་ལོ་གཅིག་གི་རིང་ལུ་དངུལ་དང་འབྲེལ་བའི་གི་བདག་སྐྱོང་གི་ཏེ་སྦྱོང་བརྡར་འབད་ཡི་ཟེར་ཞུ་ནི་སྦེ་ཨིན། ཏེ་དེ་གི་ཤུལ་ལས་ཏེ་ང་ར་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་སྦེ་ཏེ་ཞིབ་དཔྱད་འགོ་དཔོན་སྦེ་ལོ་བཞི་གི་རིང་ལུ་ཏེ་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན། དེ་གི་ཤུལ་ལས་གནམ་ལོ་2015་ལུ་ཨིན་པས་ལགས། 2015་ལུ་ཏེ་ངན་ལྷད་བཀག་སྡོམ་ལྷན་ཚོགས་ནང་ལས་དགོངསམ་ཞུ། དེ་ལས་ང་ར་གི་ཏེ་སྒེར་སྡེ་ནང་ལུ་ཚོང་ལཱ་ལྟ་བཤལ་དང་འབྲེལ་བའི་གི་ཚོང་ལཱ་དང་དེ་ལས་ང་བཅས་ར་ཨམ་སྲུ་དང་ཨ་ལོ་གི་ཏེ་ཅ་ལ་ཚུ་གི་ཚོང་ལཱ་ཅིག་འགོ་འབད་དེ་ཡི་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབད་སྡོད་པའི་གི་རིང་ཁར་ལུ་ཏེ་ང་གིས་དང་པ་གཞུང་གཡོག་ནང་ལུ་ཏེ་ཁྲིམས་བསྟར་སྤྱོད་འབད་ནི་ཁྲིམས་བདག་འཛིན་འབད་མི་གི་ཡིག་ཚང་ཅིག་ནང་ལུ་ཕྱག་ཞུ་འབདཝ་ད་ལུ་ཏེ་ཁྲིམས་ཀྱི་ཏེ་ཉམས་མྱོང་དང་ཁྲིམས་བཏུབ་མ་བཏུབ་འགལ་བ་ག་ཅི་ཡོདཔ་ཨིན་ན་དེ་ཚུ་ཡང་ང་གིས་ཏེ་ལེགས་ཤོམ་སྦེ་ཧ་གོ་ཟེར་ཞུ་ནི་སྦེ་ཨིན། གཉིས་པ་ལུ་སྒེར་སྡེ་ནང་ལུ་ཏེ་ལཱ་འབད་བའི་སྐབས་སུ་ལུ་ཏེ་སྒེར་སྡེ་འདི་ནང་ལུ་ཡང་ཏེ་ང་བཅས་ར་རྒྱལ་ཁབ་ནང་གི་ད་མི་རློབས་ལས་ཅིག་བལྟཝ་འདྲཝ་ཅིག་འབད་བ་ཅིན་སྒེར་སྡེ་ནང་ལུ་ཕྱག་ལཱ་གནང་མི་གནམ་མེད་ས་མེད་ཡོད་ལགས། ཏེ་འདི་ནང་ལུ་ཡང་ཏེ་སྒེར་སྡེ་ནང་ལུ་ཡང་སྟབས་བདེཝ་དང་མ་བདེཝ་ཏེ་ག་བཟུམ་ཅིག་ཡོདཔ་ཨིན་ན་ང་ར་གིས་ལེགས་ཤོམ་སྦེ་ར་ཧ་གོ་ཟེར་ཞུ་ནི་སྦེ་ཨིན། ལགས་ལགས་བཀའ་དྲིན་ཆེ། ད་ནཱ་གི་ཁ་ཐུག་ལས་ངོ་སྤྲོད་འདི་ཚུ་རྒྱས་ཤིང་རྒྱསཔ་སྦེ་ར་གསུངས་གནང་ཡི་ལགས། དེ་འབདཝ་ལས་ད་ངོ་སྤྲོད་གུ་ལྷོདཔ་ད་ང་རའི་ཁ་ཐུག་ལས་ཞུ་ནི་ག་ནི་མེད། དང་པ་ར་ད་ནཱ་གིས་ད་རེས་དང་འདོད་ཅན་གྱི་མི་ངོམ་སྦེ་དེ་སྦེ་ཐོན་གནང་མི་འདི་ཏེ་ག་ཅི་ལས་བརྟེན་ཏེ་ཨིན་ན། གཞན་དེ་ཅིག་ནཱ་གིས་ད་ང་བཅས་ར་གཞུང་གཡོག་འདི་ཧེ་མ་ལས་ར་བཞག་ད་ནུག། ཏེ་ཚོང་ལཱ་འདི་ཚུ་ལེགས་ཤོམ་སྦེ་ར་གནང་དོ་ཡོདཔ་མས། ཨིན་རུང་ཡང་ད་གཞུང་གཡོག་ནང་ལས་དགོངསམ་ཞུ་སྟེ་ཚོང་ལཱ་ལེགས་ཤོམ་སྦེ་འགྱོ་སྟེ་ར་འབད་རུང་ཏེ་ད་རེས་རྒྱལ་ཡོངས་ཚོགས་སྡེ་གི་ནང་ལུ་ཏེ་དེ་སྦེ་དང་འདོད་བསྐྱེད་གནང་མི་འདི་ག་ཅི་ལས་བརྟེན་ཏེ་ཨིན་ན་ཨ་ནི་ཅིག་ལགས། ལགས་ལགས། ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་ལཱ་ལེགས་ཤོམ་ཅིག་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཐོབ་ཅི་ལགས། ཐོབ་ཞིནམ་ལས་དོ་རུང་ང་གིས་ད་ང་བཅས་ར་མི་ཚེ་འདི་ནང་ལུ་ཏེ་ལཱ་ཅིག་འབད་དེ་འབད་བ་གིས་མི་བཏུབ་པས་ལགས། ཉམས་མྱོང་དགོཔ་འདྲཝ་ཅིག་འབད་བ་ཅིན་ཤེས་ཚད་དགོཔ་འདྲཝ་ཅིག་འབད་བ་ཅིན་ཡོན་ཏན་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ལཱ་འདྲ་མིན་སྣ་ཚོགས་འབད་དེ་གིས་འདྲ་མིན་སྣ་ཚོགས་སླབ་ད་ལུ་ཏེ་ཁྲིམས་འགལ་གྱི་ལཱ་ཞུ་རྩ་དང་སྤུ་ལས་ར་མེན་ལགས། ད་ཁྲིམས་མཐུན་གྱི་ལཱ་འདྲ་མིན་སྣ་ཚོགས་འབད་ཞིནམ་ལས་རང་ལུ་ལྕོགས་གྲུབ་ཡར་འཕར་དང་གོང་འཕེལ་བཏང་ནི་འདི་གནམ་མེད་ས་མེད་ཁག་ཆེ་ལགས། གཉིས་པ་འདི་ཚོང་ལཱ་འབད་བའི་གི་སྐབས་སུ་ལུ་ད་ད་ལྟོ་གི་གནས་སྟངས་ནང་འབད་བ་ཅིན་ཏི་རུ་ལུ་ ཆགས་པ་ཡོད་དེ་གིས་འབདཝ་འདྲཝ་ཅིག་འབད་བ་ཅིན་ཏེ་ཚོང་ལཱ་ར་དྲག་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ད་རིས་ང་རྒྱལ་ཡོངས་ཚོགས་སྡེ་གི་དེ་ནང་ལུ་བཅའ་མར་གཏོགས་དགོ་མི་འདི་གཙོ་བོ་ར་ཏེ་ད་ཅི་ང་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ང་ངན་ལྷད་བཀག་སྡོམ་ནང་ལཱ་འབད་བའི་གི་སྐབས་ལུ་ཡང་ཏེ་ཁྲིམས་ནང་ལུ་སྟབས་བདེཝ་དང་མ་བདེཝ་མཐོང་། དེ་ལས་ཁྲིམས་ཀྱི་ཉམས་མྱོང་ཅིག་ཏེ་བརྟག་དཔྱད་འབད་བའི་གི་ཉམས་མྱོང་ཅིག་ང་ལུ་ཡོད། དེ་ལས་ད་རིས་ང་བཅས་ར་དམངས་གཙོའི་གི་གཞུང་འདི་འགོ་བཙུགས་ཞིནམ་ལས་གནམ་མེད་ས་མེད་མ་འགྱོ་ལགས། ད་ད་རིས་འབདཝ་ད་ཐེངས་གསུམ་པ་མས། ཏེ་ལོ་ངོ་བཅུ་ཕྲག་གཅིག་ར་མེན་ལགས། གཅིག་ཡར་སོ་ཡི། ཨ་ནི་གི་སྐབས་ལུ་ང་བཅས་ར་རྒྱལ་ཁབ་ནང་ལུ་ཏེ་མི་དབང་འབྲུག་རྒྱལ་བཞི་པ་དང་དེ་ལས་ཏེ་མི་དབང་མངའ་ཞབས་མཆོག་གིས་ཏེ་ཐུགས་གཏད་དེ་གིས་སྦེ་ང་བཅས་ལུ་འགན་ཁུར་གནང་མི་འདི་ཏེ་ང་བཅས་གཅིག་མི་གཅིག་གིས་འགན་ཁུར་འབག་ར་འབག་དགོ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་ཁྲིམས་ནང་ལུ་ཏེ་ཉམས་མྱོང་ཡོད་ཤེས་ཚད་ཡོད་འབདཝ་འདྲཝ་ཅིག་འབད་བ་ཅིན་ཏེ་ཁྲིམས་བཟོ་དང་ཏེ་བསྐྱར་ཞིབ་ཀྱི་ནང་ལུ་བཅའ་མར་གཏོགས་དགོཔ་འདི་ག་ནི་བ་གལ་ཆེ་བས། དེ་འབདན་འདི་ངེ་གི་བསམ་འཆར་ལས་འབད་བ་ཅིན་ད་ང་གིས་རྒྱལ་ཡོངས་ཚོགས་སྡེ་ནང་ལུ་གལ་སྲིད་ག་དེམ་ཅིག་སྦེ་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ཏེ་ང་ར་གི་ཁ་ཐུག་ལས་ཅི་ལྕོགས་གང་ལྕོགས་ཀྱི་ཐོག་ལས་ད་ལྟོ་ཉམས་མྱོང་ཡོད་མི་ཚུ་ལེགས་ཤོམ་སྦེ་བཏོན་ཞིནམ་ལས་ཏེ་མི་སེར་དང་གཞུང་རྩ་བ་གསུམ་ལུ་ཏེ་ང་ར་གི་ཁ་ཐུག་ལས་གུས་ཞབས་དང་བརྩི་བཀུར་གྱི་སྒོ་ལས་ཏེ་ཕྱག་ཞུ་ནི་གི་མནོ་བསམ་བཏང་སྟེ་ཨིན་ཟེར་ཞུ་ནི། ལགས་ལགས་ལགས། ད་མ་པ་ནཱ་གིས་ད་ལྟོ་གསུང་ཡང་གསུངས་ཏེ་ད་ང་བཅས་ར་ད་རེས་ཏེ་འདི་བཟུམ་གྱི་གོ་སྐབས་གནངམ་ད་ལུ་ཏེ་འགན་ཁག་འབག་དགོ་ཟེར་ཏེ་གིས་སྦེ། ད་ང་གིས་བལྟ་བ་ཅིན་འགན་ཁག་འབག་མི་གཞན་མི་ལེ་ཤ་ཅིག་ར་ཐོན་ཏེ་གིས་འདུག་ལགས། ད་ལྷུན་རྩེ་རྫོང་ཁག་རྐྱངམ་ཅིག་མེན་པར་རྫོང་ཁག་ག་ཏེ་ལས་འབད་རུང་ཏེ་གཅིག་གིས་མ་དོ་སྦེ་ལེ་ཤ་སྦེ་ཐོན་འདུག། ཨ་ནི་འབདཝ་ད་ལུ་ནཱ་གིས་ཅིག་ག་དེ་སྦེ་ཐུགས་བཞེད་གནང་དོ་དེ་ལགས། ད་ནཱ་གིས་དེ་སྦེ་ཐུགས་བསམ་བཞེས་ཏེ་གིས་སྦེ་ད་འདི་ནང་ལུ་བཅའ་མར་གཏོགས་མི་གཞན་ཚུ་གིས་ཅོག་ར་འཐདཔ་སྦེ་ར་དེ་སྦེ་ར་བཅའ་མར་གཏོགས་མི་ཙང་ཙང་ར་ཨིན་མས་ལགས། ད་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ད་འདི་ནང་ལུ་མི་སེར་འདི་ཚུ་ཧ་ལམ་ད་ཧེ་མ་འདེམས་ངོ་དེ་སྦེ་ཐོན་མི་མེད། ད་རེས་ཐོནམ་ད་ལུ་ཏེ་གནམ་མེད་ས་མེད་གྱངས་ཁ་མང་སོངམ་ད་ལུ་སྟབས་བདེཝ་མ་བདེཝ་ཐོན་མི་གི་ལོ་རྒྱུས་འདི་ཚུ་ཡང་གོཝ་མས་ལགས། ད་ཁོང་ག་ཅི་འབད་ན་མ་ཤེས་པར་མགུ་འཐོམས་ཏེ་གིས་སྦེ། ཨ་ནི་འབདཝ་ད་ནཱ་གིས་འདི་གུ་བསམ་འཆར་ཅིག་ག་ཅི་བཀོད་ནི་ཡོད་ལགས། ད་ང་གིས་མི་སེར་སྤྱིར་བཏང་གི་བསམ་འཆར་འདི་ང་གིས་ད་ལྟོ་ཏེ་མི་ཞུ་ཟེར་ཞུ་ནི་སྦེ། ཏེ་ང་ར་གི་བསམ་འཆར་ཞུ་འདྲཝ་ཅིག་འབད་བ་ཅིན་ད་ད་རེས་འབད་བ་ཅིན་ང་བཅས་ལྷུན་རྩེ་རྫོང་ཁག་ནང་ལས་ཏེ་ང་གིས་གོ་དོ་བཟུམ་འབད་བ་ཅིན་10དེ་ཅིག་ཡོད་པའི་གི་ལོ་རྒྱུས་ཨིན་པས་ལགས། ཏེ་དང་པ་སྐོར་ཐེངས་དང་པ་ནང་ལུ་2008ནང་ལུ་འབད་བ་ཅིན་གཅིག་གཅིག་ལས་བརྒལ་མེད་ལགས། ལགས། ཏེ་ང་བཅས་ཀྱིས་གདམ་འཐུ་འབད་རུང་དགོ་དང་མ་དགོ་ཅིག། གཉིས་པ་གི་ཐད་ཁར་ལྷོདཔ་ད་ལུ་ཏེ་2013ནང་ཨིན་པས། གཉིས་ལས་བརྒལ་མེད། ད་རེས་འབདཝ་ད་ལུ་ང་བཅས་མི་10དེ་ཅིག་ཡོདཔ་ད་ལུ་ཏེ་ང་བཅས་ར་མི་སེར་ཆ་ཁྱབ་ཀྱི་ཁ་ཐུག་ལས་ཏེ་དམངས་གཙོའི་གཞུང་ནང་ལུ་དམངས་གཙོའི་རིང་ལུགས་ནང་ལུ་ཏེ་ག་དེ་དྲག་དྲག་ང་བཅས་ར་ཚོར་སྣང་གི་ཁ་ཐུག་ལས་ཏེ་བཅའ་མར་གཏོགས་པའི་གི་ཏེ་ང་ར་གི་ཁ་ཐུག་ལས་འབད་བ་ཅིན་མནོ་བསམ་དེ་སྦེ་བཏང་དོ་ཟེར་ཞུ་ནི་སྦེ། ཏེ་ནཱ་གིས་གསུང་དོ་བཟུམ་སྦེ་ཏེ་མི་ལེ་ཤ་འོང་བའི་གི་ནང་ལས་ཏེ་ཧེ་མ་མེད་དེ་ར་འབད་རུང་ད་རེས་ཀྱི་སྐབས་ལུ་ཏེ་མི་གནམ་མེད་ས་མེད་ཏེ་མང་དྲགས། ཏེ་རྫོང་ཁག་རེ་རེ་ནང་ལས་ཏེ་ཉུང་ཤོས་ར་བཞི་བཞི་ལྔ་ལྔ་དེ་རེ་འབད་འབདཝ་ད་ལུ་ཏེ་ང་བཅས་ར་སླབ་སྲོལ་ཅིག་ཡང་འདུག་ལགས། ཆུ་གྲངས་མེད་འབབ་ན་ཡང་ཡན་ལག་བརྒྱད་ལྡན་རེ་རེ་ཙམ་ཟེར། ཏེ་ང་བཅས་ར་གྱངས་ཁ་ག་དེམ་ཅིག་མང་སྟེ་ར་འབད་རུང་ཏེ་ག་ར་ཏེ་འདི་ནང་ལུ་ལྕོགས་འབད་ཚུགས་ཟེར་ཐོནམ་མེན་སྨོ་ཟེར་མནོཝ་མས་ལགས། ལགས། ལགས། ཏེ་ནཱ་གིས་གསུང་དོ་བཟུམ་སྦེ་ར་ལ་ལུ་གོ་སྐབས་ལེན་མི་འོང་ལགས། ཏེ་ལ་ལུ་ཕར་འགྱོ་ན་མ་གཞི་ཚུར་འོང་ན་མ་གཞི་མགུ་འཐོམ་སྡོད་པའི་སྐབས་སུ་ལུ་ཝའི་ཏེ་གོ་སྐབས་ཅིག་ལེན་ལྟ་བ་ཅིན་ག་དེ་སྦེ་འཚམ་ག་ཟེར། ཨིན་དེ་ར་འབད་རུང་ཐུགས་བསམ་དེ་སྦེ་བཞེསཔ་འདྲཝ་ཅིག་འབད་བ་ཅིན་ང་བཅས་ར་རྒྱལ་ཁབ་དང་མི་སེར་ལུ་ཏེ་ཕན་མི་ཐོགས་ཟེར་ཞུ་ནི་སྦེ་ཨིན། ལགས། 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 ད་ལྟོ་ནཱ་གིས་གསུང་དོ་བཟུམ་སྦེ་ར་ཨིན། ད་གོ་སྐབས་ལེན་མི་གི་ལོ་རྒྱུས་ད་ནཱ་གིས་གཡོག་འདི་གནམ་ལོ་2015ལས་ར་བཞག་ད་ད་རེས་ཚོང་རྐྱབ་སྡོད་པའི་གི་ནམ་དུས་ལུ་ད་ད་རེས་ཨེམ་ཅིག་ད་ཞུ་ཡོདཔ་བཟུམ་སྦེ་ཏེ་དགོངས་ཞུ་འབད་དགོ་པས་ལོ་ཕར་ཚུར་འབད་དགོ་པས་ཟེར་འདི་མིན་ནུག། ད་ང་གིས་འདི་ནང་ལུ་བཅའ་མར་གཏོགས་ནི་གི་ཁྱད་ཚད་ཅིག་ཚང་མས་ཟེར་མནོ་སྟེ་གིས་སྦེ་ད་འདི་ནང་ལུ་ཚར་གཅིག་གོ་སྐབས་ཅིག་ལེན་ད་གེ་མནོ་དེ་སྦེ་འདི་མིན་ནུག་ཤིག་ལགས་ནཱ་གིས། དེ་སྦེ་མེན་ཟེར་ཞུ་ནི་སྦེ། ད་ང་ར་ཆ་རོགས་ལ་ལུ་གིས་མ་པ་དེ་སྦེ་སླབ་མི་མཐོང་ཡི་ལགས། ཁྱོད་བཅའ་མར་གཏོགས་ད་པ་ཁྱོད་རྒྱུན་ག་ནི་ཡང་མིན་འདུག། ང་བཅས་བཟུམ་སྦེ་དགོངས་ཞུ་དགོཔ་འདི་ག་ནི་ཡང་མིན་འདུག། ཐོབ་རུང་དྲག་མ་ཐོབ་རུང་དྲག་ཚར་གཅིག་བཅའ་མར་གཏོགས་ད་ཟེར། ཏེ་ང་ཁོང་ལུ་ཞུ་ཡི། འོ་དེ་སྦེ་འདི་མི་བཏུབ་ས་ཟེར། ལགས། ཏེ་ག་ཅི་སྦེ་ཟེར་བ་ཅིན་ཏེ་ང་བཅའ་མར་གཏོགས་པའི་གི་སྐབས་ལུ་ང་རང་མོས་དང་རྣམ་དག་གི་སྒོ་ལས་ཅི་ལྕོགས་གང་ལྕོགས་ཀྱི་ཐོག་ལས་མ་བཏུབ་འདྲཝ་ཅིག་འབད་བ་ཅིན་ངེ་གི་དུས་ཚོད་འདི་འཕྲོ་བརླག་འགྱོཝ་མས་ཟེར། མི་ཚེ་ནང་ལུ་སྨོ་ལགས། དུས་ཚོད་སླབ་མི་འདི་ག་དེམ་ཅིག་ཁག་ཆེཝ་ཨིན་ན་ང་བཅས་ག་ར་གིས་མཁྱེན་ས་དང་གཟིགས་ས་ཨིན། ད་ཨ་ནི་འབད་ནི་འདི་ང་དེ་སྦེ་འདི་རྩ་ལས་སྤུ་ལས་མནོ་བསམ་བཏང་སྦེ་བཅའ་མར་གཏོགས་གཏོགསཔ་མེན་ཟེར་ཞུ་ནི་སྦེ་ཨིན། ལགས་ལགས། ད་ ཏེ་ད་རེས་ཀྱི་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་ནཱ་གིས་ད་རྒྱལ་ནི་གི་འདི་ག་དེམ་ཅིག་ཁག་ཆེ་ག་ཟེར། ད་འདི་ཐད་རི་བ་རི་སྦེ་ར་ཏེ་ནཱ་ལུ་ད་འདི་འོས་འབབ་ཅིག་ག་དེ་སྦེ་ནཱ་གིས་གཟིགས་དོ་ག་ཟེར། ད་ག་དེམ་ཅིག་སྦེ་བཙག་འཐུ་གྲུབ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ནཱ་གིས་ད་ད་རེས་ཀྱི་ཏེ་ད་ཧ་ལམ་ད་ཅི་ནཱ་གིས་གསུང་ཡང་གསུངས་ཏེ་ད་སྤྱི་ཚོགས་ཧ་ལམ་ཐེངས་གཉིས་གཉིས་དེ་རེ་ང་བཅས་བཙག་འཐུ་གི་རིམ་པ་མཇུག་བསྡུ་ནུག། ད་ད་རེས་ཐེངས་གསུམ་པ་འདི་འབད་བའི་སྒང་ལས་འགྱུར་བཅོས་ཅིག་ག་ཅི་བཟུམ་ཅིག་འབག་འོང་ཚུགས་ནི་བཟུམ་སྦེ་གཟིགསཔ་སྨོ་གོ་ལགས། ག་དེམ་ཅིག་སྦེ་བཙག་འཐུ་གྲུབ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ལགས། ད་ང་ར་གི་མནོ་བསམ་ལས་འབད་བ་ཅིན་ད་བཙག་འཐུ་འདི་གྲུབ་འབྲས་ཅན་ཅིག་བྱུང་ཟེར་མནོཝ་མས་ལགས། ལགས། ཨིན་དེ་ར་འབད་རུང་ད་གསང་བའི་ཚོགས་རྒྱན་འདི་ད་མི་གཞན་མི་གི་ལག་པར་འབད་བ་ལས་བརྟེན་ཏེ་གིས་རང་གིས་ད་ལྟོ་ཏེ་ཐད་ཀར་དུ་ང་གིས་ཐོབ་རོགས་ཀྱིས་མི་ཐོབ་ཟེར་ང་ཏེ་རྩ་དང་སྤུ་ལས་ར་ཞུ་མི་ཤེས་ཟེར་ཞུ་ནི་སྦེ། ད་ག་དེམ་ཅིག་སྦེ་ང་གིས་ཐོབ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་དང་པ་རྒྱལ་ཡོངས་ཚོགས་སྡེ་གི་ཕྱག་འགན་འདི་གཙོ་བོ་ར་ཁྲིམས་བཟོ་འདི་ཨིན་པས་ལགས། ཏེ་ཁྲིམས་བཟོ་ནང་ལུ་ད་ཉམས་མྱོང་དང་རིག་པ་བཙུགས་ཏེ་གིས་སྦེ་ཏེ་ཁྲིམས་འདི་ཏེ་ལེགས་ཤོམ་སྦེ་བཞེངས་ཚུགས་ཟེར་ཞུ་ནི་སྦེ། ཁྲིམས་འདི་ང་བཅས་ཀྱིས་བསྟར་སྤྱོད་འབད་བཏུབ་པའི་ཁྲིམས་ལགས། ཁྲིམས་འདི་ང་བཅས་ར་ཁྲིམས་སོ་སོ་ནང་ལུ་ད་ཧམ་འཛུལ་འབདཝ་མི་འོང་། ལགས། སོ་སོ་དང་མ་འཁྲིལ་བའི་གི་ཁྲིམས་མེད། དེ་ལས་ཁྲིམས་འདི་ང་བཅས་ར་མི་སེར་ཆ་ཁྱབ་ཀྱི་སྤྱོད་པ་འདི་བསྒྱུར་བཅོས་རྐྱབ་ཚུགས་པའི་གི་ཁྲིམས། ཏེ་ཁྲིམས་འདི་ཏེ་ང་བཅས་ར་མི་སེར་ཆ་ཁྱབ་ཀྱིས་ཝའི་དེ་སྦེ་འབད་བ་ཅིན་ཏེ་ཉེན་ཁ་ཆེ་སྨ་རེ་ཟེར་མནོ་ཚུགས་པའི་གི་ཁྲིམས་ཅིག། ཨ་ནི་ནང་ལུ་ཏེ་ང་གིས་ཏེ་བཅའ་མར་གཏོགས་ནི་གི་མནོ་བསམ་ཨིན་ལགས། ལགས། ཏེ་གཉིས་པ་སླབ་ད་ལུ་ང་བཅས་ཀྱི་བསྐྱར་ཞིབ་ཀྱི་ཨིན་པས། བསྐྱར་ཞིབ་སྲིད་བྱུས་དང་ཏེ་ལམ་ལུགས་ཚུ་ག་ཅི་ར་བསྐྱར་ཞིབ་འབད་དེ་ར་འབད་རུང་ཏེ་ང་བཅས་ར་ཏེ་ང་བཅས་ཀྱི་རྩ་ཁྲིམས་ཆེན་མོ་ནང་གི་ཏེ་ང་བཅས་ར་རྩ་ཚན་དགུ་པ་ཨིན་མས། དེ་ལྟར་དུ་ཏེ་ལེགས་ཤོམ་སྦེ་state policies ཟེར། Principle of State Policies ཟེར་འདུག་པ་ལགས། ཨ་ནི་ལྟར་དུ་ཏེ་ལེགས་ཤོམ་སྦེ་འབད། དེ་ལས་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་མས་ལགས། དེ་ལྟར་དུ་ལེགས་ཤོམ་སྦེ་འབདཝ་འདྲཝ་ཅིག་འབད་བ་ཅིན་ཞིབ་དཔྱད་དང་ཏེ་ཨ་ནི་འཕྲི་སྣོན་འབད་དེ་ར་འབད་རུང་འདྲ་ལགས། དེ་ལས་ང་བཅས་ར་ད་རེས་ཀྱི་དུས་སྐབས་ལུ་ག་བཟུམ་འདུག་སླབ་པ་ཅིན་ཏེ་ང་བཅས་ར་སྲིད་བྱུས་ཅིག་བསྐྱར་ཞིབ་འབད་ཡི་ཟེར་སླབ་ད་ལུ་ད་དཔེ་འབད་བ་ཅིན་ང་བཅས་ར་རྒེད་འོག་གོང་འཕེལ་གནང་སྦྱིན་ལུ་བཞག་ད་ལགས། ད་ང་བཅས་ར་གི་ཚོགས་ཁང་གི་ཁ་ཐུག་ལས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ག་དེ་སྦེ་ཟེར་སྨོ་སླབ་པ་ཅིན་མང་ཆེ་ཤོས་ཅིག་ལགས། དེ་ལེགས་ཤོམ་སྦེ་བསྟར་སྤྱོད་འབད་ནུག་ག་མ་འབད་ནུག་ག། ཁྲིམས་མཐུན་སྦེ་འབད་ནུག་ག་མ་འབད་ནུག་ག། དེ་རྐྱངམ་ཅིག་གཟིགསཔ་མས་ལགས། ངེ་གི་ཁ་ཐུག་ལས་དེ་སྦེ་མེན་ཟེར་ཞུ་ནི་སྦེ། ལགས། ངེ་གི་ཁ་ཐུག་ལས་འབད་བ་ཅིན་སྲིད་བྱུས་ཨ་ནི་བཟུམ་ཅིག་གིས་ང་བཅས་ལུ་མི་སེར་ལུ་ག་དེམ་ཅིག་སྦེ་ཕན་ཐོགས་ག། གྲུབ་འབྲས་དང་སྦྲགས་ཏེ་ལགས། གྲུབ་འབྲས་དང་སྦྲགས། ག་དེམ་ཅིག་སྦེ་ང་བཅས་ཀྱིས་དོ་རུང་འཕྲོ་མཐུད་དེ་འབད་བ་ཅིན་ཁེ་སང་ག་བཟུམ་ཐོབ་ཚུགས་ག། མི་སེར་དང་གཞུང་ལུ་ག་བཟུམ་ཕན་ག། དེ་ལས་དེ་བཀག་སྡོམ་རྐྱབ་འདྲཝ་ཅིག་འབད་བ་ཅིན་གནོད་པ་ག་བཟུམ་ཅིག་འོང་ག། ད་ཨ་ནི་ཚུ་ལེགས་ཤོམ་སྦེ་ང་བཅས་ར་ཞིབ་འཚོལ་འབད་དེ་གིས་མཛད་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་སྦེ་ལགས། ལགས། ལགས། མ་པ་ད་ཅི་ནཱ་གིས་གསུང་ཡང་གསུངས་ཏེ་ད་ངན་ལྷད་བཀག་སྡོམ་ནང་ལུ་ཕྱག་ལཱ་གནང་བཞུགསཔ་ད་ལུ་ད་ཁྲིམས་ཀྱི་ཉམས་མྱོང་འདི་ཚུ་ད་རེས་ནཱ་གིས་ཨ་ནི་སྦེ་མཇལ་འབདཝ་ད་ང་བཅས་ར་ཧེ་མ་ལས་ཡོད་མི་གི་ཁྲིམས་འདི་ཚུ་གིས་ཏེ་ང་བཅས་ལུ་གནམ་མེད་ས་མེད་ཅིག་མ་ཕནམ་བཟུམ་སྦེ་གཟིགསཔ་མས་ག་ལགས། ག་དེ་སྦེ་འདུག་ལགས། ད་ང་བཅས་ར་ལོ་རྒྱུས་སླབ་ས་ཡང་དགོ་མི་ལ་ལུ་ཅིག་ད་ཨ་ནི་ཁྲིམས་ལེ་ཤ་ལེ་ཤ་ཐོན་ཏེ་འོང་འབདཝ་ད་འདི་ཁྲིམས་འདི་ང་བཅས་མི་སེར་ལུ་ད་ཕན་ནི་མེན་པར་ཤ་འདི་གིས་ཧེང་སྐལ་ང་བཅས་སྐྱིད་སྡུག་མྱོང་བཅུག་ནི་གི་ཁྲིམས་ཨིན་མས་ཟེར་སླབ་མི་ལ་ལུ་ཅིག་ཨ་ནི་ཁ་ལས་ཐོན་སླབ་མི་ཐོན་མས། ནཱ་གིས་དེ་སྦེ་ར་མཇལ་འོང་མས་ལགས། ག་དེ་སྦེ་འདུག་ལགས། ད་ང་བཅས་དམངས་གཙོ་གི་རིང་ལུགས་ནང་ལུ་ད་ཁྲིམས་འདི་མེད་ཐབས་མེདཔ་ཅིག་ཨིན་ལགས། ད་ང་བཅས་ར་མི་སེར་ལུ་དགོཔ་འདི་བདེ་བ་སྨོ་ལགས། དེ་ལས་བདེ་བའི་གི་རྩ་བ་རྒྱུ་འདི་གཙོ་བོ་ར་ཁྲིམས་ལས་བརྟེན་ཏེ་བྱུངམ་ཨིན་ལགས། ཏེ་ང་བཅས་ར་ཁྲིམས་ནི་རྒྱུ་དང་མི་རྒྱུའི་ས་བཞིན་དུ། ཡོན་ཏན་ཀུན་གྱི་གཞི་རྟེན་ལགས་པར་གསུངས་ཟེར་སྨོ་ལགས། ཁྲིམས་འདི་ག་དེམ་ཅིག་ཁག་ཆེཝ་ཨིན་ན་ང་བཅས་ག་ར་གིས་མཁྱེན་ལགས། དམངས་གཙོའི་རིང་ལུགས་ནང་ལུ་ཁྲིམས་ད་གྱངས་ཁ་མ་ཆོདཔ་ཅིག་ཐོན་འོང་ལགས། འོང་ཡང་འོང་དགོ་ལགས། ཏེ་དམངས་གཙོའི་རིང་ལུགས་ནང་ལུ་ད་ལྟོ་འབད་དེ་ར་འབད་རུང་ང་རའི་གི་ཁ་ཐུག་ལས་འབད་བ་ཅིན་ཁྲིམས་བཟོ་དགོཔ་ཅང་ཅིག་ཡོད་ལགས། ཏེ་བརྡབ་གསིག་རྐྱབ་སྦེ་མེན། ད་ཁྱད་པར་འདི་ག་ཅི་གིས་བཟོཝ་སྨོ་སླབ་པ་ཅིན་ཁྲིམས་བཟོ་མི་ཆ་ཁྱབ་ཀྱི་རྒྱུད་ལུ་ཁྲིམས་ཀྱི་ཤེས་ཚད་དང་ཡོན་ཏན་ཉམས་མྱོང་ག་བཟུམ་ཡོད་དང་མེད་ཀྱི་ཁྱད་པར་རྐྱངམ་ཅིག་ཨིན་ལགས། ད་ང་གིས་ཞུ་དོ་བཟུམ་སྦེ་ཁྲིམས་བཟོ་བའི་གི་སྐབས་སུ་ད་དཔེ་འབད་བ་ཅིན་ལགས། དཔེ་འབད་བ་ཅིན་ངན་ལྷད་བཀག་སྡོམ་གྱི་ཁྲིམས་ཅིག་བརྩམས་གནང་ནི་ཨིན་པས་ལགས། ཏེ་ད་ལྟོ་འདི་ཡོད་ཡོདཔ་སྨོ་ལགས། བརྩམས་གནང་ནི་ཨིན་པས། དེ་ཁྲིམས་བརྩམས་པའི་གི་སྐབས་སུ་ལུ་ང་བཅས་ར་ཉེས་འགེལ་གྱི་ཁྲིམས་དེབ་འདི་མ་མཁྱེནམ་འདྲཝ་ཅིག་འབད་བ་ཅིན་དེ་ཡང་ཏེ་ལེགས་ཤོམ་འགྱོ་མི་བཏུབ་ལགས། ང་དཔེ་ཅིག་ཞུ་གེ་ལགས། དཔེ་འབད་བ་ཅིན་ཉེས་འགེལ་གྱི་ཁྲིམས་དེབ་ནང་ལུ་ལགས། ང་བཅས་ར་རིན་ཐང་དང་བསྟུན་པའི་གི་ཁྲིམས་ཚད་འདི་ཏེ་མཐོ་ཤོས་མཐོ་ཤོས་ཏེ་དབྱེ་རིམ་གསུམ་པ་ནང་འགྱོ་དགོ་ལགས་ཉེས་ཆད། དེ་འབདཝ་ད་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁྲིམས་ནང་ལུ་ག་དེ་ཡོདཔ་སྨོ་ཟེར་བ་ཅིན་མཐོ་ཤོས་འདི་དབྱེ་རིམ་གཉིས་པ་ནང་དེ་སྦེ་ཡོད་ལགས། ད་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ངེ་གི་ཁ་ཐུག་ལས་འབད་བ་ཅིན་ཁྲིམས་ཤེས་མི་ཚུ་གི་ཁ་ཐུག་ལས་འབད་བ་ཅིན་ངན་ལྷད་བཀག་སྡོམ་གྱི་ཁྲིམས་འདི་གཞི་རྩ་འདི་ཕར་ང་བཅས་ར་པི་ནལ་ཀོཌ་སྨོ་ལགས། གཞི་རྩའི་ལོ་ལགས་པི་ནལ་ཀོཌ་ལས་འབད་བ་ལས་བརྟེན་ཏེ་གིས་སྦེ་ད་པི་ནལ་ཀོཌ་ནང་ག་ཅི་ཡོད་མི་འདི་ཚུར་ད་ཐོན་ནི་མ་གཏོགས་ཅིག་པ་ལུ་པི་ནལ་ཀོཌ་ལས་ཡར་མཐོ་སུ་དམའ་སུ་དེ་སྦེ་འབད་ནི་མི་རུང་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་དེ་གིས་ད་ཁྲིམས་བཟོ་མི་ལུ་ང་བཅས་ཀྱི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་དགོ། ཕུལཝ་དང་བཅས་པ་ལུ་ཁྲིམས་བཟོ་མི་ཆ་ཁྱབ་ཀྱིས་འབད་དེ་ར་འབད་རུང་ཏེ་ང་བཅས་ར་ཤེསཔ་རང་ལས་བཏོན་མ་ཤེསཔ་རོགས་ལས་འཚོལ་སྨོ་ལགས། ང་བཅས་ར་ངར་འཛིན་གྱི་ངང་ལུ་ལགས་སྨོ་ལགས། ཨི་གོ་གི་ངང་ལུ་ཁོ་ལས་ང་དྲག་ཟེར། པ་ཁོ་གི་བསམ་འཆར་ག་ཅི་སྦེ་ང་ཉན་དགོཔ་ཟེར། དེ་སྦེ་མ་དང་པོ་ལས་ཟེར་ནི་མི་འོང་ལགས། ལགས་ལགས་ལགས། ད་ཧ་ལམ་ཁྲིམས་ཀྱི་ཐད་ཁར་འབདཝ་ད་ནཱ་རྒྱས་ཤིང་རྒྱས་པ་ར་གསུངས་གནང་སྟེ། ད་ཅི་ང་རའི་ཁ་ཐུག་ལས་ད་ཅི་ལོག་ལོག་སྟེ་ར་ཞུ་ཡི། ད་ང་བཅས་ལྷུན་རྩེ་རྫོང་ཁག་བཟུམ་ཅིག་འབད་བ་ཅིན་ནཱ་ལུ་འདེམས་ངོ་མང་ཧེང་བཟུམ་ཅིག་ཐོནམ་མས་ཟེར། ད་ཨ་ནེམ་ཅིག་ཐོན་འགྱོཝ་ད་ལུ་ད་ང་བཅས་ར་ལྷུན་རྩེ་གི་མི་སེར་ཚུ་གིས་ད་ནཱ་གདམ་འཐུ་གནང་དགོཔ་འདྲཝ་ཅིག་འབད་བ་ཅིན་ད་གདམ་འཐུ་གནང་ནི་གི་ཁྱད་ཆོས་ཅིག་ད་ད་ལྟོ་ཁྲིམས་ཀྱི་སྐོར་ལས་ལོ་རྒྱུས་ལེ་ཤ་ར་གསུངས་ཏེ་ཨིན་རུང་ད་གཞན་མི་ག་ཅི་ལུ་གཞི་བཞག་སྟེ་གིས་སྦེ་ད་མི་གིས་ཁྱོད་བློ་གཏད་དེ་གིས་སྦེ་ཚོགས་རྒྱན་བཙུགས་ནི་གི་འོས་འབབ་ཡོདཔ་སྨོ་ལགས། ད་དང་པ་འདི་ཁྲིམས་ཀྱི་ཉམས་མྱོང་དང་འདི་སྨོ་ལགས། ཁྲིམས་ཀྱི་ཉམས་མྱོང་དང་ད་ལན་ཤེས་ཚད། གཉིས་པ་དེ་ཁར་ལྷོདཔ་ད་ལུ་ང་ད་དམ་སྲི་བཏོན་ཤེས་མི་གི་མི་ཅིག་ཨིན། ལགས། གསུམ་པ་ལྷོདཔ་ད་ལུ་ཏེ་ང་གིས་ཞིབ་འཚོལ་དང་འདི་བཟུམ་ཅིག་ལུ་དགའ་མི་གི་མི་ཅིག་ཨིན་ལགས། བཞི་པ་ལྷོདཔ་ད་ལུ་ང་རོགས་ཀྱི་བསམ་འཆར་དང་ཚུ་བསྡུ་ལེན་འབད་མི་གི་མི་ཅིག་ཨིན་ལགས། ལྔ་པ་ལྷོདཔ་ད་ལུ་ཏེ་རོགས་ཀྱི་བསམ་འཆར་བཀོད་མི་འདི་ང་གིས་གཞན་མི་ལུ་ཏེ་སླབ་སྟེ་ར་འབད་རུང་ཏེ་ཡིད་ཆེས་འདྲོངམ་སྦེ་སླབ་ཚུགས་པའི་གི་མི་ཅིག་ཨིན། ཏེ་དྲུག་པ་ལྷོདཔ་ད་ལུ་ཏེ་ང་ལཱ་ག་ཅི་ར་འབད་རུང་ཞུན་དག་ཏོག་ཏོ་རྩ་འགེངས་ཏེ་སྦེ་འབད་དགོ་མི་མི་ཅིག་ཨིན་ལགས། ལགས། ཏེ་ཁྱད་ཆོས་འདི་བཟུམ་ཅིག་ལུ་ཆ་བཞག་སྟེ་འབད་བ་ཅིན་ཏེ་ལྷུན་རྩེ་རྫོང་ཁག་གི་མི་སེར་ཆ་ཁྱབ་ཀྱིས་ཏེ་ང་ལུ་ཐད་ཀར་དུ་རྒྱབ་སྐྱོར་གནང་འོང་མནོ་བའི་གི་རེ་བ་ཡོད། ལགས་ལགས་ལགས། ནཱ་བཟུམ་སྦེ་ར་ད་ང་བཅས་ར་ད་རེས་དང་འདོད་ཅན་གྱི་མི་ངོམ་ག་ར་གིས་ད་གསུང་ཐངས་འདི་ད་ཅོག་ར་འཐདཔ་སྦེ་ར་གསུང་གནངམ་མས་ཞུ་ནི། ཨིན་རུང་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ད་མི་འདི་ཚུ་གིས་ཅིག་ག་ཅི་གུ་གཏང་དགོ་ཟེར་བ་ཅིན་ཧེ་མ་ལས་ང་བཅས་ར་མི་སེར་འདི་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་བཞུགས་ཡི་ག་མ་བཞུགས་ག། ང་བཅས་ར་འབད་རུང་ལོ་རྒྱུས་ཝའེ་ཁྱོད་གཡུས་ཁ་ལས་ཕར་འགྱོ་སྟེ་གིས་སྦེ་མི་དང་འབྲེལ་བ་འཐབ་དོ་ག། ཚོགས་རྒྱན་རེ་ཐོབ་ནི་གི་གོ་སྐབས་རེ་ཡོད་ག། ཁྱོད་ཕར་མི་ག་ཡང་ངོ་མ་ཤེས་ཚོགས་རྒྱན་མི་ཐོབ་འོང་མས་ཟེར་བའི་གི་ལོ་རྒྱུས་སླབ་མི་ཙང་ཙང་ར་ཐོནམ་མས་ལགས། ག་ར་འབད་རུང་ཅིག་འདི་གུ་ཨིན་མས། ཏེ་ཡང་ཅིག་ནཱ་གིས་ག་དེ་སྦེ་འདི་ཚུ་ཅིག་ག་དེ་སྦེ་མཛད་དོ་ག་ཟེར། ད་ཅིག་ད་ང་བཅས་ར་ཚོགས་རྒྱན་བཙུགསཔ་ད་ལུ་ད་མི་འདི་ཚུ་སེམས་དགའ་ཚུགས་པའི་གི་འདི་གྲུབ་འབྲས་ཐོན་ཚུགས་པའི་གི་ཁས་བླངས་མཛད་དགོ་པས་ལགས། ཁས་བླངས་འབད་དགོཔ་འདི་གནམ་མེད་ས་མེད་ཁག་ཆེ། ད་ཁྱོད་ངོ་ཤེསཔ་རྐྱངམ་ཅིག་གིས་མི་བཏུབ། ངོ་ཤེས་འདི་གིས་ག་ནི་ཅིག་སྦེ་བཙག་འཐུ་གྲུབ་སྦེ་ཡར་སོང་བ་ཅིན་ངེའི་ཁ་ཐུག་ལས་ད་ཨ་ནེམ་ཅིག་འབད་ནི་ཟེར་བའི་ཁས་བླངས་འདི་ཚུ་ཁས་བླངས་གསལ་ར་འདི་ཚུ་ཡང་སྒྲིང་སྒྲིང་དགོ་པས། འདི་ཚུ་ཅིག་ག་དེ་སྦེ་ར་མཛད་དོ་ག་ཟེར་ཨ་ནི་ལགས། ལགས། དྲི་བ་དང་པ་གི་ལན་ཞུ་དགོཔ་ཅིག་འབད་བ་ཅིན་ད་གཡུས་ཁ་ལས་ཕར་ལྷོད་ལྷོད་ས་དུས་མི་སེར་ཆ་ཁྱབ་དང་འབྲེལ་བ་ཡོད་མི་གི་མི་འབད་བ་ཅིན་ཅིག་ང་ཡང་དེ་གི་གྲངས་སུ་ཚུད་པས་ཟེར་ཞུ་ནི་སྦེ་ཨིན་ལགས། ང་ར་གཡུས་ཁ་ལས་ཕར་ལྷོད་ཅི་ལགས། དེ་ལས་ང་ར་རྩེདམོ་རྩེ་ནི་ནང་ལུ་དཔེ་འབད་བ་ཅིན་རང་ལུགས་ཀྱི་རྩེདམོ་མདའ་རྩེ་ནི་ཁུ་རུ་ལ་སོགས་པ་གནམ་མེད་ས་མེད་སྤྲོ་བ་ཡོད་ལགས། དེ་ནང་བཅའ་མར་གཏོགས་དོ་ལགས། ཏེ་ང་བཅའ་མར་གཏོགསཔ་ད་ལུ་ཏེ་ང་བཅས་སྐུར་སྟོད་སྦེ་ཡང་ཏེ་ལེ་ཤ་ར་ཆད་ཅི་ལགས། ཏེ་ཕར་ལུ་ལྷོད་ཞིནམ་ལས་ངོ་ཤེས་མི་ཆ་ཁྱབ་ཀྱིས་ཁྱོད་ཕར་ལྷོད་ག་ཅི་ལོ་ལགས། ཁྱོད་ང་ཕར་ལྷོད་ནི་དེ་གིས་ཏེ་ཚོགས་རྒྱན་གནང་ནི་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་ཡང་ཁེབ་ས་ཐོབ་མི་གི་གྲངས་སུ་འོང་ནི་མས་ལགས། ད་གཉིས་པ་ལྷོད་ཐད་ཁར་ལྷོདཔ་ད་ལུ་ཏེ་ཁ་ལས་གསལ་བསྒྲགས་ཀྱི་སྐོར་ལས་མས། ཏེ་ང་བཅས་ར་རྒྱང་མཐོང་གཟིགས་མི་ཆ་ཁྱབ་ག་ར་གིས་ཏེ་མོ་མ་བཏབ་ལས་དོན་མཐོང་ཟེར་ཞུ་ནི་སྦེ་ཨིན་ལགས། ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཏེ་ཕྱག་འགན་འདི་ཁྲིམས་བཟོ་མས། ཏེ་བསྐྱར་ཞིབ་མས་ལགས། འདི་གཉིས་མས་ལགས། ད་འདི་ག་ར་གིས་ཁ་ལས་གསལ་བསྒྲགས་འབད་རུང་ཏེ་དེ་སྦེ་ར་འོང་ཟེར་ཞུ་ནི་སྦེ་ཨིན། དེ་ར་འབད་རུང་ང་བཅས་ར་ལཱ་འདི་འབད་དགོ་མནོཝ་འདྲཝ་ཅིག་འབད་བ་ཅིན་ལཱ་འདི་འབད་ཚུགསཔ་འདྲཝ་ཅིག་འབད་བ་ཅིན་ཁ་ལས་གསལ་བསྒྲགས་འདི་གཉིས་མནོ་བསམ་བཏང་ཞིནམ་ལས་འབད་ནི་མེན་པར་ཞིན་ན་ང་བཅས་ཨིང་སྐད་ནང་འབད་བ་ཅིན་ག་ཅི་ལོ་ལགས། ང་བཅས་ཀྱི་ཀོ་ལེ་ཊ་རལ་ཌིའུ་ཊི་ཟེར་ཡོདཔ་སྨོ་ལགས། ད་རང་གི་འགན་ཁུར་འདི་སོ་སོ་སྨོ་ལགས། དེ་དང་བསྟུན་ཏེ་སྦེ་རང་གི་འགན་ཁུར་ད་ཁྲིམས་ནང་མེད་པའི་གི་འགན་ཁུར་གཞུང་འབྲེལ་ལུ་མེད་པའི་གི་འགན་ཁུར་ཏེ་ལེ་ཤ་ང་བཅས་ཀྱིས་འབག་ཚུགས་ཟེར་ཞུ་ནི་སྦེ་ཨིན་ལགས། དཔེ་འབད་བ་ཅིན་ཏེ་ང་བཅས་ར་རྒེད་འོག་ནང་ལས་ཕར་སྦེ་རང་ལུ་ཡོད་པའི་ལྕོགས་གྲུབ་འདི་རྒེད་འོག་གི་མི་ཆ་ཁྱབ་ལུ་མི་འོང་། རྒེད་འོག་གི་མི་ཆ་ཁྱབ་ལུ་ཡོད་པའི་གི་ལྕོགས་གྲུབ་འདི་ཏེ་རང་ལུ་མི་འོང་ལགས། ཏེ་ག་གིས་ང་བཅས་ཀྱིས་སླབ་མི་ཤེས་ལགས། རང་མཁས་ཟེར་མཁས་མི་བརྒྱ་དང་སྟོང་རང་ལས་མཁས་མི་བརྒྱ་དང་སྟོང་འོང་། ཏེ་རང་སྐྱོ་ཟེར་རང་ལས་སྐྱོ་མི་བརྒྱ་དང་སྟོང་འོང་ལགས། ཨ་ནི་ནང་ལུ་ཏེ་རྒེད་འོག་ནང་ལུ་ཡང་ཏེ་ཁག་ཆེ་བའི་གི་ ལས་སྣ་ང་བཅས་ཀྱི་ཁ་ཐུག་ལས་ཏེ་ཞིབ་འཚོལ་རེ་འབད་ཏེ་ཨ་ཞང་རྒཔོ་དང་ཏེ་བཙག་འཐུ་ལས་གྲུབ་པའི་གི་རྒེད་འོག་ཡིག་ཚང་ནང་ལུ་བཞུགས་མི་ཆ་ཁྱབ་ལུ་ཏེ་ཝའི་དེ་སྦེ་མཛད་པ་ཅིན་ག་དེ་སྦེ་འཚམས་ག་ཟེར། ཏེ་གོ་སྐབས་སྦོམ་འདུག་ཟེར། ཏེ་ང་བཅས་གཞུང་ལུ་ཝའི་འདི་ལུ་ཏེ་ལས་སྣ་ནང་ཚུད་ར་ཚུད་དགོ་ཟེར། བྱ་གཞི་ནང་ཚུད་ར་ཚུད་དགོ་ཟེར་ང་བཅས་ཞུ་ནི་ཞུ་ཡང་མི་ཞུ་ལགས། ཞུ་ནི་ཡང་མི་རུང་། ཨིན་དེ་ར་འབད་རུང་བསམ་འཆར་ཅིག་ང་བཅས་ར་བཙག་འཐུ་ལས་གྲུབ་པའི་གི་ཏེ་རྒེད་འོག་ནང་ར་འབད་རུང་འདྲ་དེ་ལས་རྫོང་ཁག་ནང་འབད་རུང་འདྲ་བཀོད་ནི་འདི་ཏེ་འཇམ་ར་འཇམ་ཟེར་ཞུ་ནི་སྦེ་ཨིན། ལགས་ལགས་ལགས། ད་ཅི་ནཱ་གིས་གསུངས་ཏེ་ད་ནཱ་གིས་ཧེ་མ་ལས་ར་སྐུ་ཡོན་འདི་ཚུ་ཏེ་དཔལ་འབྱོར་གྱི་ཆེད་ཚན་ནང་ལུ་སྦྱང་ཡི་ཟེར། ཅིག་ད་ནངས་པ་ང་བཅས་ར་གི་ལོ་རྒྱུས་ག་དེ་ར་སླབ་དེ་ར་འབད་རུང་ང་བཅས་ར་རྒྱལ་ཁབ་ཀྱི་གནས་སྟངས་དཔལ་འབྱོར་དང་འབྲེལ་བའི་གི་སྟབས་བདེཝ་མ་བདེཝ་གི་ལོ་རྒྱུས་འདི་ཚུ་རྒྱལ་ཁབ་ཀྱི་བུ་ལོན་འདི་ཚུ་གི་སྐོར་ལས་ལོ་རྒྱུས་འདི་ཚུ་ལེ་ཤ་ར་ཐོན་དོ་ལགས། ད་ང་བཅས་སྲིད་ཚོགས་ནང་ལས་ཕར་ཡང་ད་ང་བཅས་ཚོགས་ཁང་ནང་ལས་ཕར་ཡང་ལོ་རྒྱུས་འདི་ཚུ་ལེ་ཤ་ཐོན་མས། ང་བཅས་ར་མི་འདི་ཚུ་ཡང་ལོ་རྒྱུས་འདི་གུ་ར་ཨིན་མས། ཨ་ནི་འབདཝ་ད་ཨ་ནི་ཚུ་གུ་ཅིག་ག་དེ་སྦེ་ཐུགས་བཞེད་གནང་དོ་ག་ཟེར་ལགས། ད་ག་དེམ་ཅིག་སྦེ་བཙག་འཐུ་གྲུབ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ང་བཅས་ར་ཁྲིམས་བཟོ་ནི་དང་འདི་ཚུ་ནང་ལས་ཕར་ཏེ་ད་ཕྱག་ལཱ་གནང་དགོ་པས། ཨ་ནི་འབདཝ་ད་ད་འདི་རྒྱལ་ཁབ་ཀྱི་ད་ང་བཅས་ར་དཔལ་འབྱོར་དང་འབྲེལ་བའི་གི་གནས་སྟངས་འདི་ཚུ་གུ་ཡང་ག་དེ་སྦེ་ཐུགས་བཞེད་ཅིག་གནང་དོ་ག་ཟེར་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་བུ་ལོན་དང་པ་ར་བུ་ལོན་གྱི་སྐོར་ལས་མས། ཏེ་བུ་ལོན་འདི་ཏེ་ང་བཅས་ར་རྩ་ཁྲིམས་ཆེན་མོ་ལྟར་དུ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་རྒྱུན་སྐྱོང་གི་མ་དངུལ་འདི་ང་བཅས་ར་ནང་འཁོད་ཀྱི་འོང་འབབ་ནང་ལས་ཏེ་བཀབ་དགོ་ཟེར། ཏེ་གསར་སྒྲུབ་ཀྱི་འདི་ཏེ་བུ་ལོན་མ་འཚོལ་བར་ཐབས་མིན་འདུག་ལགས། ད་ལྟོ་རང་ལས་འབྱུང་ཐབས་མེད་པའི་སྒང་ལས་ཏེ་རོགས་ལས་ར་འཚོལ་དགོ་ཟེར་ཞུ་ནི་སྦེ། ཏེ་བུ་ལོན་འཚོལ་བའི་གི་སྐབས་སུ་ལུ་ཡང་ཏེ་ང་བཅས་ར་གི་བུ་ལོན་འདི་ག་ཅི་གི་དོན་ལས་ཨིན་ན་ཏེ་ལེགས་ཤོམ་སྦེ་དབྱེ་ཞིབ་མཛད་དགོཔ་འདི་གལ་ཆེ་ཟེར་ཞུ་ནི་སྦེ། བུ་ལོན་འདི་ང་བཅས་ར་གི་ད་ཕར་དཔེ་འབད་བ་ཅིན་ད་རིས་ནངས་པ་འབད་བ་ཅིན་གློག་མེ་འཕྲུལ་ཁང་ཚུ་ནང་མས་ལགས། འདི་ཚུ་རང་བཞིན་གྱིས་ཁོང་ར་གི་ཁ་ཐུག་ལས་ཏེ་གོ་ལེ་སྦེ་བུ་ལོན་འདི་སང་ནི་གི་གོ་སྐབས་འདུག་ལགས། དེ་མེན་པ་ཅིག་ནང་ལུ་བུ་ལོན་འདི་ད་ལྟོ་ང་བཅས་ཀྱི་རྒྱུན་སྐྱོང་མ་དངུལ་ནང་རྒྱུན་སྐྱོང་ནི་གི་དོན་ལུ་འབད་བ་ཅིན་ཏེ་འདི་ལེགས་ཤོམ་མེན་ཟེར་ཞུ་ནི་སྦེ་ཨིན་ལགས། ལགས། འདི་ཏེ་ང་བཅས་ར་ཁེ་གོ་དང་བསྟུན་ཏེ་སྦེ་གི་ཁུར་ཆ་འབག་དགོཔ་འདི་ག་ནི་བ་གལ་ཆེ་ལགས། ད་ང་བཅས་ར་ཨིན་ཕི་ལེ་ཤཱན་རེཊ་ཟེར་སླབ་མས་ལགས། ད་ལྟོ་ངེ་གི་བསམ་འཆར་ལུ་འབད་བ་ཅིན་ང་བཅས་གནམ་ལོ་2016ནང་ཨིན་པས་ལགས། ཨིན་ཕི་ལེ་ཤཱན་རེཊ་འདི་བརྒྱ་ཆ་3.7དེ་ཅིག་ར་མས་ལགས། དེ་གིས་ཏེ་ཨ་ཙི་ག་ཅི་སླབ་པ་ཅིན་ཏེ་ང་བཅས་ར་ཨ་ཙི་འདི་ཏི་རུ་གི་ཨིན་ཕི་ལེ་ཤཱན་རེཊ་སླབ་མི་འདི་ཏི་རུ་གི་ཤུགས་ཚད་ཅིག་ཨིན་པས་ལགས། ལགས། ད་ཨ་ནི་འདི་གིས་ཨ་ཙི་ང་བཅས་ར་གི་ཨི་ཀོ་ནོ་མི་ནང་དཔལ་འབྱོར་ནང་ལུ་ཏི་རུ་འདི་ཨ་ཙི་མངམ་སྦེ་སྟོན་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ར་དངུལ་ཁང་ཆ་ཁྱབ་ཀྱི་ཁ་ཐུག་ལས་སྐྱིན་འགྲུལ་འདི་ཨ་ཙི་མངམ་སྦེ་སྤྲོད་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ར་དཔལ་འབྱོར་ནང་ལུ་ཏི་རུ་མངམ་འོང་ནི་མས་པ། དཔལ་འབྱོར་ནང་ལུ་ཏི་རུ་མངམ་འོངམ་ད་ར་ཏེ་ང་བཅས་ར་གི་ལས་སྣ་འདྲཝ་མ་འདྲཝ་ཚོང་ལཱ་འབད་མི་གིས་ཚོང་ལཱ་འདྲཝ་མ་འདྲཝ་འབད་ཚུགས་ནི་གི་གོ་སྐབས་གནམ་མེད་ས་མེད་འདུག་ལགས། ཏེ་ད་རེས་ང་བཅས་ཀྱི་Priority Sector Lending ཟེར་ཏེ་ཨ་ནི་བཟུམ་མའི་གི་ཏེ་ཕྱག་ལཱ་མཛད་གནངམ་མས་ལགས། ཏེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་མནོཝ་མས་ལགས། ང་བཅས་རྒྱལ་ཁབ་ཚུ་གི་གནས་སྟངས་རྒྱལ་སྤྱི་གི་གནས་སྟངས་ནང་འབད་བ་ཅིན་ད་ང་བཅས་ར་དཔལ་འབྱོར་འདི་སྒྲིང་སྒྲིང་འགྱོ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་ལཱ་གཡོག་མེད་པའི་གི་ཏེ་དཀའ་ངལ་འདི་ལཱ་གཡོག་གི་དཀའ་ངལ་འདི་ལཱ་གཡོག་མེད་པའི་གི་དཀའ་ངལ་འདི་སེལ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་ཚོང་ལས་ཆུང་བ་དང་བར་མ་ཚུ་ནང་ལུ་ཏེ་ང་བཅས་ར་གིས་མ་དངུལ་གཞི་བཙུགས་དགོཔ་ཕྱག་ལཱ་གནང་དགོཔ་གནམ་མེད་ས་མེད་གལ་ཆེ་ལགས། ཏེ་ད་རེས་ནངས་པ་དེ་སྦེ་མཛད་མཛད་དེ་ལགས། ལགས། ག་ཅི་སྦེ་སླབ་པ་ཅིན་ང་བཅས་ར་རྒྱལ་སྤྱི་ནང་ལུ་ལཱ་གཡོག་མངམ་སྤྲོད་མི་འདི་ཡང་ཏེ་ཚོང་ལས་ཆུང་བ་དང་བར་མ་ཚུ་ཨིན་ལགས། ཚོང་ལས་ཆེ་བ་ག་དེམ་ཅིག་མེད་ལགས། ང་བཅས་འབྲུག་རྒྱལ་ཁབ་ཀྱི་གནས་སྟངས་ནང་བཞགཔ་འདྲཝ་ཅིག་འབད་བ་ཅིན་ཀམ་པ་ནི་སླབ་མི་ཚུ་ག་དེམ་ཅིག་འདུག་ལགས། ང་བཅས་400དེ་ཅིག་ལས་བརྒལ་མེད། ཚོང་ལས་ཆུང་བ་དང་བར་མ་ཚུ་ག་དེམ་ཅིག་འདུག། 16000ལྷགཔ་ཙམ་ཅིག་ཡོད་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་གཞུང་གི་ཁ་ཐུག་ལས་ཁྲལ་གུ་ཡངས་ལོ་ཡར་འཕར་ལོ་ག་ཅི་ཁྲལ་གྱི་མར་ཕབ་ལོ་དེ་ལས་ཁྲལ་མེདཔ་བཟོ་ནི་ལོ་བཟོ་གནང་ནི་ཨིནམ་འདྲཝ་ཅིག་འབད་བ་ཅིན་ད་ཨ་ནི་ཚོང་ལས་ཆུང་བ་དང་བར་མ་ཚུ་ལུ་ཏེ་སྐྱིད་སྡུག་གཟིགས་ནི་འདི་རན་ར་རན་ཅིག་ཟེར་ཞུ་ནི། ལགས་ལགས་ལགས། ད་ག་དེམ་ཅིག་སྦེ་ད་ང་བཅས་ར་ཚོགས་སྡེ་གི་གྲངས་སུ་བཅའ་མར་གཏོགས་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་ཨ་ནི་འདི་ཚུ་ཏེ་མ་པ་ད་ལྟོ་ཡང་གནང་དང་གནང་བཞིན་པ་ར་འདུག། འདི་ཚུ་ནཱ་གིས་ད་ཐེབས་ཅིག་སྦེ་ད་བརྩོན་ཤུགས་བསྐྱེད་དེ་གིས་སྦེ་མཛད་ཚུགས་ནི་བཟུམ་སྦེ་གཟིགསཔ་མས་ག་ལགས། ག་དེ་སྦེ་འདུག་ལགས། ད་ནཱ་གིས་གསུངས་གནང་མི་འདི་ཚུ་ལགས། འབད་ཚུགས་ཟེར་མནོཝ་མས་ལགས། ལགས། འབད་ཚུགས་ལགས། ད་ང་བཅས་མི་དབང་མངའ་བདག་རིན་པོ་ཆེ་གིས་གསུངས་ནི་ཡོད་ལགས། འབད་ཚུགས་དང་མི་ཚུགས་ཀྱི་ལོ་རྒྱུས་མེན་པར་ཞིན་ན་འབད་དང་མི་འབད་ལགས། འབད་དང་མ་འབད་ཀྱི་ལོ་རྒྱུས། ལགས། ལགས། ཅིག་ད་ང་རའི་ཁ་ཐུག་ལས་ཞུ་ནི་ཟེར་རུང་ད་ནཱ་ལྷུན་རྩེ་རྫོང་ཁག་ནང་ལས་འབདཝ་ད་ལུ་ད་ང་བཅས་ར་ ཁྲིམས་བཟོ་རྐྱངམ་ཅིག་གུ་བརྟེན་ཏེ་སྡོདཔ་ད་ང་བཅས་མི་སྡེ་ཚུ་ལུ་ད་འདི་ཡིད་ཆེས་བསྐྱེད་ཚུགསཔ་དང་ཉེས་ཆད་འདྲོངས་ཚུགས་པའི་གི་ཏེ་ཁས་བླངས་ཅིག་དེ་སྦེ་ག་དེ་སྦེ་འགྱོ་འོང་ག་ཟེར། ད་འདི་ནང་ལུ་ང་བཅས་ར་ལྷུན་རྩེ་རྫོང་ཁག་ཟེར་མི་འདི་ཨ་ཙི་ཅིག་མཐའ་ཟུར་གྱི་རྫོང་ཁག་ཅིག་ཨིན་པའི་ཁར་ལུ་མི་སེར་མང་ཤོས་སོ་ནམ་ལས་བརྟེན་སྡོད་མི་དང་དེ་བཟུམ་ཙང་ཙང་ཨིན། ཨ་ནི་འབདཝ་ད་ཁོང་ལུ་ཕན་པའི་གི་འདི་ཚུ་འཆར་གཞི་རེ་ག་ནི་ཡང་མ་གསུང་ག་ལགས། འདི་ཚུ་ཅིག་ལོ་རྒྱུས་རེ་མ་སླབ་ག་ཟེར། ད་ཁོང་ལུ་ཕན་པའི་གི་སོ་ནམ་འབད་རུང་འདྲ་སྒོ་ནོར་འབད་རུང་འདྲ་གཞན་དང་གཞན་ཡང་ད་ག་ཅི་མི་སེར་ལུ་ཐད་ཀར་ཕན་པའི་གི་འདི་ཚུ་ལོ་རྒྱུས་རེ་ཨ་ཙི་རེ་སླབ་དགོཔ་ཁག་མི་ཆེ་ག་ཟེར། འདི་ང་རའི་ཁ་ཐུག་ལས་དོགས་པ་བཟུམ་ཅིག་ཞུ་ཡི་ལགས། ལགས་སོ་ལགས། ད་ང་བཅས་ང་འདས་པའི་ཟླཝ་ནང་ལུ་ཏེ་ལྷུན་རྩེ་རྫོང་ཁག་ནང་ལུ་ཏེ་ངོ་སྤྲོད་བཟུམ་ཅིག་སྦེ་ལྟ་སྐོར་ནང་སོང་ཡི་ཟེར་ཞུ་ནི་སྦེ། ཏེ་དེ་སྒང་ང་བཅས་ར་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འབད་ཆོགཔ་དང་མ་ཆོགཔ་གི་ཏེ་ཁྲིམས་ཡོད་ལགས། ལགས། ཏེ་ཁས་བླངས་དང་ཟེར་ཏེ་ང་བཅས་ཞུ་ར་མི་རུང་ལགས། ད་ལྟོ་ནི་འབད་ནི་ཨིན་དེ་ར་འབད་རུང་ཏེ་ང་བཅས་ཀྱི་མི་ཆེ་ཡི་ལགས། ང་གི་མི་ཆེ་ཡི། མི་དེ་གིས་ཏེ་ཧེ་མ་ང་བཅས་ཏེ་དམངས་གཙོ་གི་རིང་ལུ་ཏེ་འགོ་དང་པ་སྦེ་ཉམས་མྱོང་གནམ་མེད་ས་མེད་འབདཝ་ད་ལུ་ང་བཅས་ཚོགས་སྡེ་གི་འཐུས་མི་ཏེ་དེ་སྦེ་ཚོགས་སྡེ་གི་འཐུས་མི་ཆ་ཁྱབ་ཀྱིས་ཡང་ཏེ་ཁས་བླངས་གསལ་བསྒྲགས་ཚུ་ཨ་ཙི་ཨ་ཙི་རེ་རང་གི་དབང་ཚད་དང་མ་བསྟུན་པའི་ཡར་སོང་འདུག་ལགས། ལགས། ཏེ་མི་ལ་ལུ་གིས་སླབ་ཨིན་པས་ལགས། ངེའི་ཨ་ལུ་ལུ་སྐྱིན་འགྲུལ་སྐྱེལ་མི་སྦེ་གནང་ནི་ཟེར་ལ་ལུ་གིས་དེ་སྦེ་གསུངས་ནུག་ཟེར་ཞུ་ནི་སྦེ། ལགས། ཨིན་དེ་ར་འབད་རུང་ཏེ་ང་བཅས་དམངས་གཙོའི་རིང་ལུགས་འདི་ཏེ་གསརཔ་སྦེ་ཉམས་མྱོང་གནམ་མེད་ས་མེད་པ་ལས་བརྟེན་ཏེ་གིས་དེ་སྦེ་འགྱོ་སྲིད་ཟེར་ཞུ་ནི་སྦེ། ད་མི་སེར་ཆ་ཁྱབ་ཀྱིས་ཐུགས་ཁར་བབ་ཏོག་ཏོ་ཡིད་ཆེས་ཏོག་ཏོ་ཡིད་ཁར་འོང་ཏོག་ཏོ་ནི་བཟུམ་མའི་གི་ཁས་བླངས་གསལ་བསྒྲགས་འདི་ཏེ་མ་པ་ང་བཅས་ཀྱིས་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། དཔེར་ན་ད་ཅི་ང་ཞུ་དོ་བཟུམ་ཅིག་ཨིན་ལགས། གནས་སྐབས་ཀྱི་ཐད་ཁར་ལུ་དཔེར་ན་ང་བཅས་ར་སྒོ་ནོར་དང་སོ་ནམ་ནང་བརྟེན་ཏེ་བཞུགས་མི་ཏེ་འབྲུག་རྒྱལ་ཁབ་ནང་ལུ་མི་བརྒྱ་ཆ་56་མས་ལགས། 56། ཏེ་56་ཏེ་ང་བཅས་ར་ཏེ་ལཱ་གཡོག་འབད་གཞུང་གི་ནང་ལུ་ཕྱག་ལཱ་གནང་མི་འབད་རུང་འདྲ་སྒེར་སྡེ་ནང་ལས་ཕར་ཕྱག་ལཱ་གནང་མི་འབད་རུང་འདྲ་ཏེ་ལས་ཁུངས་ལས་འཛིན་ཚུ་ནང་ལུ་ཕྱག་ལཱ་གནང་མི་འབད་དེ་ར་འབད་རུང་འདྲ་ཏེ་ཨ་ལོ་དང་ག་ར་བསྡོམས་པའི་རྒས་ཤོས་ཚུ་བསྡོམས་པའི་སྒང་ལས་བརྒྱ་ཆ་46་མས་ལགས། 44་མས་ལགས། ད་ལེགས་ཤོམ་སྦེ་བལྟཝ་ད་འབད་བ་ཅིན་ད་ང་བཅས་ཀྱི་ད་སྒོ་ནོར་དང་སོ་ནམ་གྱི་སྲིད་བྱུས་ཚུ་ཏེ་ཡོདཔ་འདྲཝ་ཅིག་འབད་བ་ཅིན་ཞིབ་འཚོལ་འབད་མེདཔ་འདྲཝ་ཅིག་འབད་བ་ཅིན་བཙུགས་ནི་རན་ར་རན་ཅིག་འདུག་ལགས། ལགས། ད་ང་གིས་སྨན་པའི་རྒེད་འོག་ལས་ཕར་འགྱོ་བལྟཝ་ད་ལུ་ང་བཅས་ཆུ་ཞིང་མས་ལགས། སྨན་པའི་རྒེད་འོག་ཆུ་ཞིང་གནམ་མེད་ས་མེད་ཀྱི་ཆུ་ཞིང་འདུག། ཨིན་དེ་ར་འབད་རུང་ཆུ་ཞིང་དགའ་བའི་གི་སྤང་ཐང་ཚུ་ནང་ལུ་ཏེ་དེ་སྦེ་ལཱ་འབད་མི་མེད། སྟོངམ་ལུས་འབདཝ་ད་ལུ་ཏེ་ཨ་ཙི་ཚ་གྱང་ལངམ་མས་ཟེར་ཞུ་ནི་སྦེ་ཨིན་ལགས། དེ་གི་སྲིད་བྱུས་ཅིག་ཏེ་ག་དེ་འབད་རུང་མིང་ཙམ་ཡུན་ཏེ་ལེགས་ཤོམ་སྦེ་དབྱེ་ཞིབ་འབད་དེ་གིས་སྦེ་བརྟག་ཞིབ་འབད་དགོཔ་འདུག་ཟེར་ཞུ་ནི་སྦེ། ལགས་ལགས་ལགས། ད་ཧ་ལམ་ང་བཅས་དུས་ཚོད་ཚང་ར་ཚང་སོང་ལགས། དེ་འབདཝ་ལས་བརྟེན་ཏེ་ད་ང་རའི་དྲི་བ་མི་ཞུ། ད་ནཱ་གིས་གསུང་ནི་ཅང་ནི་རེ་ཡོད་པ་ཅིན་ལགས། ལགས་སོ། ཏེ་ཞུ་ནི་ཟེར་རུང་ཏེ་ང་ར་ལྷུན་རྩེ་རྫོང་གི་རྒེད་འོག་བརྒྱད་ཀྱི་ཏེ་ང་ར་གི་དོ་རུང་ཆ་ཁྱབ་ལུ་ཏེ་ངེ་གི་ཁ་ཐུག་ལས་ཏེ་ག་དེམ་ཅིག་སྦེ་བཙག་འཐུ་གྲུབ་སྟེ་ར་འབད་རུང་གྲུབ་ཡར་སོང་པ་ཅིན་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ལས་རང་ཡོན་རང་ལས་བཏོན་མེདཔ་རོགས་ལས་འཚོལ་སྦེ་ཏེ་ཞིབ་འཚོལ་དང་དེ་ལས་ཏེ་ང་རའི་ཁ་ཐུག་ལས་གུས་ཞབས་དང་བརྩི་བཀུར་གྱི་ཐོག་ལས་ང་བཅས་ར་ཏེ་ར་གཞུང་དང་མི་སེར་ལྷག་པར་དུ་ལྷུན་རྩེ་རྫོང་ཁག་གི་མི་སེར་ཆ་ཁྱབ་ལུ་ཏེ་ཕྱག་ཞུ་ནི་གི་ཏེ་དམིགས་ཡུལ་ཡོད་ཟེར་ཞུ་ནི་སྦེ་རེ་བ་ཡོད་ཟེར། ལགས། དེ་ལས་འདི་དང་གཅིག་ཁར་ལུ་ཏེ་ང་བཅས་ར་ད་ཅི་ཞུ་དོ་བཟུམ་སྦེ་ར་ཏེ་གལ་སྲིད་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་དེ་ལས་ང་ར་གི་རྩ་ཁྲིམས་ཆེན་མོ་དང་འབྲེལ་བའི་འགན་ཁུར་རྐྱངམ་ཅིག་མེན་པར་ཞིནམ་ལས་ཏེ་ང་ར་གིས་ག་ཅི་འབད་ཚུགསཔ་ཅིག་ཞིབ་འཚོལ་འབད་དགོ་པ་ཅིན་ཞིབ་འཚོལ་འབད། བསམ་འཆར་བཀོད་དགོ་པ་ཅིན་བསམ་འཆར་བཀོད། དེ་ལས་མི་སེར་ཆ་ཁྱབ་ཀྱི་ལུ་ཆ་རོགས་ཏེ་ག་བཟུམ་འབད་དགོ་དེ་ར་འབད་རུང་ཏེ་ཕྱག་ཞུ་ནི་གི་ཏེ་ང་རའི་ཁ་ཐུག་ལས་ད་རིས་ལྷུན་རྩེ་རྫོང་ཁག་གི་རྒེད་འོག་བརྒྱད་ཀྱི་ཏེ་དོ་རུང་ག་ར་ལུ་ཏེ་ཞུ་ནི་སྦེ་ཨིན་ཟེར་ཞུ་ནི་སྦེ། ལགས། ཏེ་ལྷག་པར་དུ་ཏེ་ད་རིས་ངེ་གི་ལས་རིམ་གཟིགས་གནང་མི་ཏེ་དང་པ་འབྲུག་རྒྱལ་ཁབ་ཀྱི་མི་སེར་ག་ར་མས། གཉིས་པ་འབདཝ་ད་ལུ་ང་ར་གི་དོ་རུང་ཆ་ཁྱབ་མས། ག་ར་ལུ་ཏེ་ག་ བཀའ་དྲིན་ཆེ་ཟེར་ཞུ་ནི་སྦེ། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་གིས་དུས་ཚོད་བཏོན་བྱོན་གནང་། ཏེ་ནཱ་གི་ད་བསམ་འཆར་དང་ཏེ་རེ་འདུན་འདི་ཚུ་ག་ར་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། དེ་དང་གཅིག་ཁར་ལུ་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚང་མི། ད་ལས་རིམ་འདི་ང་བཅས་ད་རིས་ནཱ་རྒྱང་མཐོང་དང་པ་ལས་སྦེ་ཕུལ་དོ་ལགས། ད་འདི་གི་རྟིང་བདའ་འདི་གིས་ཏེ་ནངས་པ་ཆུ་ཚོད་5་ལས་ང་བཅས་ཀྱི་རྒྱང་བསྒྲགས་གཉིས་པ་ནང་ལུ་དེ་བཟུམ་སྦེ་ར་ཏེ་ང་བཅས་ཀྱི་ཏེ་རྒྱང་བསྒྲགས་རེ་ཌི་ཡོ་ནང་ལུ་ཕར་ཡང་ཏེ་ལས་རིམ་འདི་ཚུ་ཏེ་ག་ར་འཕྲོ་མཐུད་དེ་སྦེ་ར་དེ་སྦེ་ར་ཕུལ་དོ་ཟེར་ཞུ་ནི། ད་འདི་དང་གཅིག་ཁར་ལུ་ད་རུང་ཏེ་ང་བཅས་ལས་རིམ་ནང་ལུ་བཅའ་མར་གཏོགས་མི་ཚུ་གི་དོན་ལུ་ད་ལྟོ་འདི་ང་བཅས་ཀྱིས་ད་ཐོ་བཀོད་འབད་ནི་གི་གོ་སྐབས་འདི་དེ་སྦེ་ར་བཞག་སྟེ་ཡོད་ཟེར་ཞུ་ནི་ལགས། དེ་འབདཝ་ལས་ཏེ་ག་ར་གིས་ཐོ་བཀོད་མཛད་གནང་ནི་གི་རེ་བ་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་གེ།